Hello, Bhutanese civil engineer ག་ར་ལུ་སྐུ་གཟུགས་བཟང་པོ། ཏེ་ད་རིས་ནཱ་བུ་ཚུ་གི་གདོང་ཁར་ཐོན་དགོ་མི་ནི་འདི་ངོ་མ་འདི་ར་ཨོ་ཊོ་ཀེཌ་ཀོ་མཱནཌ་འདི་ག་དེ་སྦེ་ཡུསི་འབད་ནི་ཨིན་ན་ཨ་ནི་འདི་ནཱ་བུ་ཚུ་གི་གདོང་ཁར་སྟོན་ནི་ཨིན་ཟེར་ཞུ་ནི་ལགས། ཏེ་ཨ་ནི་འདི་ང་གིས་ཧེ་མ་ལས་ར་ཨ་ནི་ཤོརཊསི་ཡུ་ཊུབ་ནང་ལུ་བཙུགས་ཏེ་དེ་འབདཝ་ད་ལུ་ཨ་ཙི་ཨི་ལེ་བོ་རེཊ་སྦེ་ད་ལྟོ་ནཱ་བུ་ཚུ་གི་གདོང་ཁར་སྟོན་ནི་སྦེ་ཨིན་ཟེར་ཞུ་ནི་ལགས། ཏེ་ཨ་ནི་བཟུམ་སྦེ་ང་བཅས་ཨེགསི་པི་ལེན་འབད་ར་བི་ཌི་ཡོ་པི་ལེ་འབད་ར་ཨ་ནི་སྦེ་འགྱོ་ནི་ཨིན་ཟེར་ཞུ་ནི་ལགས། ད་ཨ་ནཱ་ལུ་ང་བཅས་ five command of AutoCAD ལགས། ཀོ་མཱནཌ་འདི་འབད་བ་ཅིན་ཧ་ལམ་ཡོད། དེ་འབདཝ་ད་ང་གིས་ཕའིབ་ཙམ་ཅིག་ཌིསི་ཀཱས་འབད་གེ་ལགས། ཏེ་ཨ་ནི་འདི་ང་གིས་ཧེ་མ་ལས་ར་བི་ཌི་ཡོ་བཙུགས་ཏེ་ཡོད་པ་ལགས། ཏེ་ཨ་ནི་འབད་ནི་འདི་གིས་མཱལ་ཊི་ལའིན་ཀོ་མཱནཌ་ལགས། ཏེ་ཨ་ནི་འབད་བ་ཅིན་ང་བཅས་ཀྱིས་མཱལ་ཊི་ལའིན་སླབ་ད་ལུ་ལའིན་གཉིས་འགྱོཝ་སྨོ་ལགས། ཏེ་ང་བཅས་ཀྱིས་ལའིན་ཟེར་ལའིན་གཅིག་ཙམ་ཅིག་འབད་འོང་མེན་ན་སྨོ་ལགས། ཏེ་མཱལ་ཊི་ལའིན་ནང་ལུ་ང་བཅས་ཀྱིས་བིལ་ཌིང་པི་ལཱན་བཟུམ་སྦེ་འགྱོ་འོང་ལགས། ཨ་ནི་བིལ་ཌིང་པི་ལཱན་ཨོར་ཨར་ཀི་ཊེག་ཅར་པི་ལཱན་བཟུམ་སྦེ་འགྱོ་འོང་། ཨ་ནཱ་ལུ་ང་བཅས་ཀྱིས་ཤོརཊ་ཀཊ་འབད་བ་ཅིན་ ML ཨེན་ཊར་འབདཝ་ཅིག་ཨ་ནི་མཱལ་ཊི་ལའིན་གྱི་ཀོ་མཱནཌ་འདི་འགྱོ་འོང་ཟེར་ཞུ་ནི་ཨིན་ལགས། ད་ཨ་ནཱ་ལུ་ང་བཅས་ཀྱིས་ ML ཟེར་ཨེན་ཊར་འབདཝ་ཅིག་སྨོ་ལགས། ཨེན་ཊར་འབདཝ་ཅིག་ཨ་ནཱ་ཡར་ཐོག་ཁ་ལུ་ཨ་ནི་སྦེ་ཌབ་ལ་ལའིན་ཐོན་འོང་ལགས། ཨ་ནི་གི་ཐིཀ་ནེསི་འདི་ཨིན་པུཊ་འབད་དགོ་ལགས། ཨ་ནི་ཐིཀ་ནེསི་ཨིན་པུཊ་འབད་ནི་གི་དོན་ལས་ང་བཅས་ཀྱིས་མར་ཀོ་མཱནཌ་བོགསི་ནང་ལུ་ཀོ་མཱནཌ་བོགསི་ནང་ལུ་ཁོང་དེ་ཚུ་གི་ཐིཀ་ནེསི་གི་ཝེ་ལིའུ་བཙུགས་དགོཔ་ཐོན་འོང་པ་ལགས། ཏེ་ཨ་ནཱ་ལུ་ང་བཅས་250ཡོད་པ་ཅིན་ཏེ་ཨ་ནི་སྦེ་ཌོ་ཡིང་ལའིན་གྱི་ཌོ་ཡིང་འབད་དོ་བཟུམ་སྦེ་ར་ཨ་ནི་སྦེ་ར་ཌབ་ལ་སྦེ་ཐོན་འོང་ལགས། ཚར་གཅིག་གུ་ལགས། ཨ་ནི་སྦེ་ལགས། ཏེ་ཐིཀ་ནེསི་འདི་འབད་བ་ཅིན་250སྦེ་ར་ཐོན་འོང་ལགས། ཨ་ནི་འདི་ཝེ་ལིའུ་འདི་ང་བཅས་ཀྱིས་བཙུགས་ནི་འདི་གིས་ལགས། ཏེ་ཨ་ནི་འབད་ནི་འདི་གིས་ང་གིས་ཌོ་ཡིང་ཨ་ནི་ཌོ་འདི་ wall plan, building plan or architect plan སླབ་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ད་ཨ་ནི་འདི་ང་བཅས་བི་ཌི་ཡོ་ཨིན་ལགས། ཨ་ནི་འདི་ག་དེ་སྦེ་འབད་དོ་ག་ཨོ་ཊོ་ཀེཌ་ནང་ཏེ་ཨ་ནི་འདི་ནཱ་བུ་ཚུ་གི་གདོང་ཁར་སྟོན་དོ་ཟེར་ཞུ་ནི་ལགས། ཨ་ནི་ག་ཅི་ལོ་བི་ཌི་ཡོ་ནང་ད་རུང་ལ་ལུ་གིས་ཨ་ནི་ཌའུཊ་རེ་ཟ་དོ་མས། ཏེ་ཕརསཊ་ནང་འདི་ང་བཅས་ཀྱིས་ཨ་ནི་ཊིམ་འབདཝ་ད་ལུ་ང་བཅས་ཀྱིས་ཨ་ནི་བཟུམ་འབད་ནི་ཡོད་པ་ཏེ་སྨོ་ལགས། ང་བཅས་ཀྱིས་ཨ་ནི་ཤོརཊ་ཀཊ་སྦེ་ཡུསི་འབད་མ་ཤེས་སྨོ་ལགས། ཏེ་ཨ་ནི་སྦེ་འབད་ནི་ཡོད་པ་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་ ML ལགས་མཱལ་ཊི་ལའིན་འདི་ཡུསི་འབད་དོ་ཅིག་འབད་བ་ཅིན་ཨ་ནི་སྦེ་ལགས་ཚར་གཅིག་གུ་ཨ་ནི་ག་ཅི་ལོ་ང་བཅས་ཀྱིས་ཨ་ནཱ་ལའིན་ཐེངས་གཅིག་ཨ་ནི་སྦེ་ཀྲིག་ཀྲི་སྦེ་ཨ་ནི་ཨིན་མས་ག་ལགས། ག་དེམ་ཅིག་ཊའིམ་སེབ་འགྱོ་ནི་མས་ཨིན་མས་ག་ལགས། ཏེ་ཨ་ནི་སྦེ་འབད་ཚུགས་ཟེར་ཞུ་ནི་ལགས། ཏེ་ཕརསཊ་འདི་ང་བཅས་ཀྱིས་ཨ་ཙི་ཤོརཊ་ཀཊ་འདི་རེམ་སྦེ་སྨོ་ལགས། ཤོརཊ་ཀཊ་མེན་པར་ཨ་ཙི་ལོང་ཀཊ་སྦེ་ཏེ་ཨ་ནི་འདི་འབད་ནི་མས། ཏེ་སེ་ཀེནཌ་ནང་འབད་དོ་བཟུམ་སྦེ་འབད་དགོ་ཟེར་ང་བཅས་ཊིཀ་བཀོད་མི་འདི་ཨ་ནི་ཨིན་ཟེར་ཞུ་ནི་ལགས། བཏུབ་ག་ལགས། ད་ནམ་བར་ཊུ་འདི་འབད་བ་ཅིན་ how to use fillet command in AutoCAD ལགས། ད་ཨ་ནི་ཕི་ལེཊ་སླབ་ད་འདི་ནཱ་བུ་ཚུ་གིས་མཁྱེན་དོ་འོང་ལགས་སྨོ་ལགས། ད་ཨ་ནཱ་ལུ་ང་བཅས་ཀྱིས་ F ཨེན་ཊར P ཨེན་ཊར་ཨ་ནཱ་ལུ་ང་བཅས་ཀྱིས་ཨ་ནི་འབད་དགོ་ལགས། ཨ་ནཱ་ལུ་དེ་བཟུམ་སྦེ་ང་བཅས་ཀྱིས་ཨ་ནི་ཨེབ་ཅིག་ང་བཅས་ཀྱིས་རེ་ཌི་ཡསི་སླབ་མི་འདི་ཨོབ་ཤཱན་ཐོན་འོང་ལགས། ཏེ་ཨ་ནཱ་ཨོབ་ཤཱན་ཐོནམ་ད་ལུ་ང་བཅས་ཀྱིས་ R གི་ཝེ་ལིའུ་བཙུགས་དགོ་ལགས། ཨ་ནཱ་ལུ་བཏུབ་ག་ལགས། R གི་ཝེ་ལིའུ་བཙུགས་དགོ། ཏེ་R གི་ཝེ་ལིའུ་ག་དེ་སྦེ་བཙུགས་དགོ་སླབ་པ་ཅིན་ག་དེ་སྦེ་ཤེས་ག་ཟེར་སླབ་པ་ཅིན་ཨ་ནི་སྦེ་ལགས། ང་བཅས་ཀྱིས་ཨ་ནི་པི་ལཱན་བཟུམ་སྦེ་ལའིན་པི་ལཱན་བཏུབ་ག་ལགས། ཨ་ནི་ལའིན་པི་ལཱན་ནང་ང་གིས་ཨ་ནཱ་ལུ་ང་བཅས་ཀརབ་བཟོ་ནི་གི་དོན་ལས་ང་བཅས་ཕི་ལེཊ་བཟོ་ནི་གི་དོན་ལས་ག་དེམ་ཅིག་ཝེ་ལིའུ་ཨིན་ན། R གི་ཝེ་ལིའུ་རེ་ཌི་ཡསི་ག་དེམ་ཅིག་ཨིན་ན་ག་དེམ་ཅིག་བཙུགས་ནི་ཨིན་ན་ཨ་ནི་འདི་ནཱ་ལུ་ཨིན་པུཊ་འབད་དགོ་ལགས། བཏུབ་ག་ལགས། ཨིན་པུཊ་འབདཝ་ཅིག་དེ་ལས་ཨ་ནི་ཀྲིག་ཀྲི་སྦེ་ཨ་ནི་འགྱོ་འོང་ལགས། ཏེ་ཨ་ནི་འདི་བི་ཌི་ཡོ་ཨིན་ཟེར་ཞུ་ནི་ལགས། ཏེ་ཨ་ནི་འདི་འབད་བ་ཅིན་ང་བཅས་ཀྱིས་ཧ་ལམ་འདུག་པ་ཏེ་ཨིན་མས་ག་ལགས། ཕི་ལེཊ་འབད་དགོཔ་ཧ་ལམ་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་རེ་རེ་F ཨེན་ཊར་ཨ་ནི་འབད་འབད་ཕི་ལེཊ་འབད་འབད་རེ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 ་འབདཝ་ད་འདི་ཊའིམ་ཊེཀ་མངམ་འབད་འོང་མས་པ་ལགས། སོ་ཨ་ནི་འབད་ནི་འདི་གིས་ཨ་ནི་བཟུམ་འདི་འབད་ནི་མེན་པར་སྦེ་སྨོ་ལགས། ཨ་ནི་མེན་པར་སྦེ་ང་བཅས་ཀྱིས་ཨ་ཙི་ཤོརཊ་ཀཊ་བཟུམ་སྦེ་ལགས། ཨ་ནཱ་བལྟ་མི་ལགས། First F enter and then P enter སྨོ་ལགས། After that radius ལགས། རེ་ཌི་ཡསི་གི་R ཝེ་ལིའུ་བཙུགས་སྨོ་ལགས། ཏེ་R ཝེ་ལིའུ་བཙུགས་ཅི་ག་དེ་སྦེ་འབད་དགོཔ་ཨིན་ན་ཨ་ནི་ཀྲིག་ཀྲི་ག་ར་ནཱ་ལུ་སྟོན་ཏེ་ཡོད་ལགས། ཨ་ནཱ་ཨིན་མས་ག་ལགས། རེ་ཌི་ཡསི་ཟེར་མར་ཨོབ་ཤཱན་འདུག་མེན་ན་ལགས། ཨ་ནཱ་ཨིན་མས་ག་ལགས། ཏེ་ནཱ་གི་ག་དེམ་ཅིག་ཨིན་ན་ཏེ་རི་ཀོ་ཡརཌ་ཕི་ལེཊ་འདི་ག་ཨོབ་ཇེཀཊ་ག་ག་ལུ་འབད་ནི་ཨིན་ན་ཏེ་ག་ར་འབད་བ་ཅིན་ག་ར་སི་ལེཀཊ་འབད་ཅི་ཨ་ནི་སྦེ་ལགས། ཏེ་ཕི་ལེཊ་འདི་འབད་བ་ཅིན་སི་ཊེཊ་ལའིན་ནང་མ་པ་ལས་མི་བཏུབ་མེན་ན་ལགས། བཏུབ་ག་ལགས། ཀོར་ནར་ཙམ་ཅིག་བཏུབ་ག་ལགས། ད་ནམ་བར་ཐི་རི་ནང་འབད་བ་ཅིན་ how to use align command in AutoCAD ལགས། ཏེ་ཨ་ནཱ་ལུ་ང་བཅས་ཨེ་ལའིན་སླབ་ད་ལུ་ལ་ལུ་གིས་མནོ་དོ་འོང་ཝའི་ཨེ་ལའིན་སླབ་ད་ལུ་ལའིན་ཇོའིན་འབད་འབད་ཨ་ནི་སྦེ་ག་དེ་སྦེ་ཇོའིན་ཟེར་སོ་སོ་སྦེ་ཡོདཔ་ད་ཨེ་ལའིན་སླབ་ད་ལུ་ཝའི་ཨེ་ལའིན་ག་དེ་སྦེ་འབད་ནི་ཨིན་ན་ཟེར་སྨོ་ལགས་མནོ་དོ་འོང་། ཏེ་ཨ་ནི་འདི་ག་དེ་སྦེ་འབད་ནི་སྨོ་སླབ་པ་ཅིན་ཕོར་ཨེག་ཛེམ་པཱལ་ལགས། ཡ་ཨ་ནི་ག་ཅི་ལོ་ད་ཏེ་མཱལ་ཊི་ལའིན་གྱི་པི་ལཱན་ཅིག་བཟོ་སྦེ་བྱ་ཨིན་མེན་ན་སྨོ་ལགས། ཨ་ནཱ་ལུ་ཌོར་ཅིག་བཟོ་གེ་ལགས་ཚུར་ཁ་ཐུག་ཨིན་མས་ག་ལགས། ཨ་ནི་འདི་ང་བཅས་ཌའི་མེན་ཤཱན་སོ་སོ་སྨོ་ལགས། ཨ་ནི་D གི་ཨིན་མས་ག་ལགས། ཕོར་ཨེག་ཛེམ་པཱལ་མེན་ལགས། ཨ་ནཱ་ལུ་ཨེ་ལའིན་ག་དེ་སྦེ་ཡུསི་འབད་དོ་ཨ་ནི། ཏེ་ཨ་ནཱ་ལུ་ཌོར་ཕིཊ་འགྱོ་ནི་གི་དོན་ལས་D1ཟེར་ཌའི་མེན་ཤཱན་སོ་སོ་ཅིག་ཨིན་མས་ག་ལགས། ཏེ་ཌོར་གྱི་མེན་ཌའི་མེན་ཤཱན་ར་སོ་སོ་ཅིག་འདུག་ཨིན་མས་ག་ལགས། ཏེ་ཨ་ནི་འབདཝ་ད་ལུ་ང་བཅས་D1་དང་D2་འདུག་པ་ལགས། ཏེ་ཨ་ནི་འབད་ནི་དེ་གིས་ང་བཅས་ཀྱིས་ཨེ་ལའིན་འདི་ཡུསི་འབད་དགོ་ལགས། ཨ་ནི་ལུ་ཨེ་ལའིན་ཨེན་ཊར་ཨེབ་ཅིག་ང་བཅས་ཀྱིས་སི་ལེཀཊ་བོཐ་སའིཌ་ལུ་ང་བཅས་ཀྱིས་སི་ལེཀཊ་འབད་དགོ་ལགས། ཨ་ནཱ་ལུ་བོཐ་སའིཌ་ནང་ལགས། བོཐ་ཨེནཌ་སའིཌ་སྨོ་ལགས། ད་རུང་བོཐ་སའིཌ་སླབ་ད་ལུ་ཨེནཌ་སའིཌ་ནང་ང་བཅས་ཀྱིས་སི་ལེཀཊ་འབད་དགོ་པ་ལགས། ཏེ་ཨ་ནི་སི་ལེཀཊ་འབདཝ་ཅིག་ཨ་ནཱ་ལུ་རེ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 ་སྦེ་ཀོ་ནེཀཊ་འབད་དགོ་ལགས། ཨ་ནི་སྦེ་ཨིན་མས་ག་ལགས། ཨ་ནཱ་ལགས། ག་ཏེ་ག་ཏེ་སའིཌ་ནང་ཨ་ནི་འདི་བཙུགས་ནི་ཨིན་ན། བོཐ་སའིཌ་ནང་ལུ་ང་བཅས་སི་ལེཀཊ་འབདཝ་ཅིག་ཨ་ནཱ་ལུ་ང་བཅས་ཀྱིས་ཨོབ་ཤཱན་ཐོན་འོང་ལགས། དེ་ལས་ཨེན་ཊར་འབདཝ་ཅིག་ཨོབ་ཤཱན་ཐོན་འོང་། ཨ་ནཱ་ལུ་ཡེསི་ཟེར་ཨོབ་ཤཱན་ཨེབ་དགོ་ལགས། ཨ་ནཱ་ལུ་ཏེ་ཨ་ནི་སྦེ་ཀོ་ནེཀཊ་འབད་དགོ་ལགས། ཨ་ནཱ་མཐོང་ཡི་ག་ལགས། གི་རིན་ཨ་ནི་ལགས། ཕར་ཚུར་ཁ་ཐུག་སྦེ་ཨ་ནཱ་ལུ་ཨེན་ཊར་ཟེར་ཨེབ་ཅིག་ཁོང་དེ་ཚུ་ཨོབ་ཤཱན་ཐོན་འོང་ལགས། ད་ཅི་སླབ་དོ་བཟུམ་སྦེ་ར་ཨོབ་ཤཱན་ཐོན་འོང་ཨིན་མས་ག་ལགས། ཏེ་ཨ་ནི་འདི་བི་ཌིའོ་སྟོན་གེ་ལགས། ད་ལྟོ་ཨ་ནི་ཨེགསི་པི་ལེན་འབད་ཚརཝ་ཅིག་བི་ཌིའོ་ཐོན་འོང་། ཨ་ནཱ་ལུ་D1་འགྱོ་འོང་ལགས། དེ་ལས་ཨ་ནཱ་ཨེན་ཊར་ཨེབ་ཅིག་ཨ་ནི་ཌོཊ་འདི་ཕར་ཀྲིག་ཀྲི་ཕི་ཊིང་སྦེ་སྡོད་འོང་ལགས། ཀྲིག་ཀྲི་སྦེ། D1་གི་ནང་D2་ཌའི་མེན་ཤཱན་སོ་སོ་སྡོད་མི་ནང་ད་D1་འགྱོ་འོང་ལགས། ཨ་ནི་འདི་མར་ཤིཕཊ་འགྱོཝ་ཅིག་ཨིན་མས་ག་ལགས། ཏེ་ཨ་ནི་འབདཝ་ད་ལུ་ང་བི་ཌིའོ་གཟིགས་གནང་ཟེར་ཞུ་ནི་ལགས། ནཱ་བུ་ཚུ་བཏུབ་པ། ཨ་ནཱ་བི་ཌིའོ་ནང་ཨ་ནཱ་ག་ར་ཚངམ་སྦེ་ར་ཡོད་ལགས། ད་ཨིན་མས་ག་ལགས། ཨ་ནི་ལུ་D2་འགྱོ་བ་དེ་ད་ཅི་D2་ཨིན་མས་ག་ལགས། ད་ཨ་ནཱ་ལུ་D1་འགྱོ་འོང་ལགས། ཨ་ནཱ་ལུ་ཨིན་མས་ག་ལགས། ཨ་ནཱ་ཌའི་མེན་ཤཱན་སོ་སོ་འདུག་མེན་ན། ཨིན་མས་ག། ཨ་ནི་འབད་ནི་དེ་གིས་ང་བཅས་ཀྱིས་ཨ་ནཱ་ལུ་འདི་ང་བཅས་ཀྱིས་ཨ་ནི་སྦེ་བཏོག་དགོཔ་བྱུང་མས་པ་ལགས། ཨ་ནི་སྦེ་བཏོག་སྦེ་བཙུགས་དགོཔ་བྱུང་མས་པ་ལགས། ཏེ་ཨ་ནི་འབད་ནི་དེ་གིས་བཏོག་སྦེ་ཊའིམ་ཝེསཊ་མ་འབད་ནི་གི་དོན་ལས་ང་གིས་ཨ་ནི་ཨེ་ལའིན་འདི་ཡུསི་འབདཝ་ཨིན། བཏུབ་པ་ལགས། ད་ལྟོ་ཨ་ནི་འདི་ང་བཅས་ཀྱིས་ཨ་ནི་འབད་མི་འདི་རོང་ཨིན་མས་ལགས། ཏེ་ཕརསཊ་ཨ་ནི་ལྟ་མི་སེ་ཀེནཌ་གི་ཨ་ནཱ་ཨིན་མས་ག་ལགས། ཌའི་མེན་ཤཱན་སོ་སོ་སྡོད་དགོ། ཏེ་ཨ་ནི་འདི་ང་བཅས་ཀྱིས་སི་ལེཀཊ་འབདཝ་ཅིག་ཨ་ནཱ་ལགས་ཨེནཌ་ཨ་ནཱ་ལགས་ཨེནཌ་ནང་ཀི་ལིཀ་འབདཝ་ཅིག་ཨིན་མས་ག་ལགས། ག་ཏེ་ལུ་པི་ལེསི་འབད་ནི་ན་ཨ་ནཱ་ཨིན་ཕར་ཨེནཌ་ནང་ཨ་ནི་སྦེ་ཀི་ལིཀ་འབད་དགོ། ཏེ་ད་རུང་སོ་སོ་ཨེནཌ་གི་ཨ་ནཱ་ལུ་ཀི་ལིཀ་འབདཝ་ཅིག་ཕར་སོ་སོ་ཨེནཌ་ནང་ཀི་ལིཀ་འབད་དགོ། དེ་ལས་ཨ་ནཱ་ལས་ང་བཅས་ཀྱིས་ཨེན་ཊར་ཨེབ་ཅིག་ཨ་ནཱ་ཡེསི་ཨོབ་ཤཱན་ནང་འབདཝ་ཅིག་ཨ་ནཱ་ཀྲིག་ཀྲི་སྦེ་ཨིན་མས་ག་ལགས། ད་D1་འདི་D2་ནང་འགྱོ་ཡོད་པ་དེ་ད་སེམ་སྦེ་ར་འབད་ལོ། ཨ་ནི་ཨིན་མས་ག་ལགས། ཌའི་མེན་ཤཱན་སེམ་སྦེ་ར་འགྱོ་ཨ་ནི་སྦེ་ཨིན་ཟེར་ཞུ་ནི། ད་ང་བཅས་ཀྱིས་ནམ་བར་ཕོར་འདི་འབད་བ་ཅིན་ལགས། ཨ་ནི་འདི་ཨིམ་པོར་ཊེནཊ་ཅིག་ཨིན་ལགས། ཨ་ནི་འདི་ཨིམ་པོར་ཊེནཊ། ག་ཅི་སྦེ་སླབ་པ་ཅིན་ཨ་ནི་འདི་ལི་ནི་ཡར་ཌའི་མེན་ཤཱན་སྨོ་ལགས། DD སླབ་ད་ལུ་ཨ་ནི་ཀོ་མཱནཌ་འདི་མི་ཐོབ་ལགས། DDZ ཟེར་ཀོ་མཱནཌ་འདི་ཡོད་ལགས། ཁོང་དེ་ཚུ་གི་ཤོཊ་ཀཊ་ལགས། ཀོ་མཱནཌ་ལགས། ཏེ་ཨ་ནི་འདི་མི་ཐོབ་ལགས། ཏེ་ག་ཅི་སྦེ་སླབ་པ་ཅིན་ཨ་ནི་འདི་ང་བཅས་ཀྱིས་སོཕཊ་ཝེར་ཅིག་བཙུགས་དགོ་ལགས། ང་བཅས་ཨོ་ཊོ་ཀེཌ་ནང་ཨ་ནི་ལས་ཐོབ་ཟེར་ཞུ་ནི། ཏེ་ཨ་ནི་ནངས་པ་གནངས་ཚེ་ང་གིས་ནཱ་བུ་ཚུ་གི་གདོང་ཁར་ཕུལ་འོང་ཟེར་ཞུ་ནི་ལགས། ཏེ་ཨ་ནི་འདི་ག་དེ་སྦེ་སྨོ་སླབ་པ་ཅིན་ང་བཅས་ཀྱིས་ཨ་ནི་གི་བི་ཌིའོ་ཨིན་ལགས། ཏེ་ནཱ་བུ་ཚུ་གིས་ཨ་ནི་ད་ལྟོ་ཨེགསི་པི་ལེན་ཐུང་ཀུ་ཅིག་འབད་གེ་ལགས། ཨ་ནཱ་ལུ་ང་བཅས་ཕོར་ཨེག་ཛེམ་པཱལ་བིལ་ཌིང་པི་ལཱན་སིམ་པཱལ་ཅིག་ལགས། ཨ་ནཱ་ལུ་ཨིན་མས་ག་ལགས། ཏེ་ཨ་ནཱ་ལུ་ང་བཅས་ཌའི་མེན་ཤཱན་བྱིནམ་ད་ལུ་ཨིན་མས་ག་ལགས། རེ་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 སྦེ་བྱིན་དགོ་ཡོད་པ་ལགས། ཏེ་ཨ་ནི་ལི་ནི་ཡར་ཌའི་མེན་ཤཱན་ལགས། ཀོ་མཱནཌ་DDZZ འདི་ཨེབ་འདྲཝ་ཅིག་འབད་བ་ཅིན་སྨོ་ལགས། དེ་ལས་ཨ་ནི་ཨེན་ཊར་འབདཝ་ཅིག་དེ་ལས་སི་ལེཀཊ་ཨའུ་ཊར་ལའིན་འདི་ཟེར་ཨ་ནི་འབད་ནི་ལགས། ང་བཅས་ཨའུ་ཊར་ལའིན་འདི་ཀི་ལིཀ་འབད་ནི། དེན་ཨེན་ཊར་ཨེབ་ཅིག་ཌའི་མེན་ཤཱན་ཚར་གཅིག་གུ་ག་ར་གི་ཌའི་མེན་ཤཱན་ཚར་གཅིག་གུ་ཐོན་འོང་ཟེར་ཞུ་ནི་ལགས། ཨ་ནི་ཊའིམ་ཝེསཊ་མི་འགྱོ་བ་ལགས། ང་བཅས་ཌོ་ཡིང་འབདཝ་ད་ལུ་ལགས། ཏེ་ཨ་ནཱ་གཟིགས་ཤིག་ལགས། ལྟ་མི་ལགས། ག་དེ་སྨོ་སླབ་པ་ཅིན་ཨ་ནི་སྦེ་ང་བཅས་ཀྱིས་ད་ལྟོ་འདི་ང་བཅས་ཀྱིས་ཨ་ནི་བཟུམ་འབད་དོ་བ་ཏེ་ཨིན་མས་ག་ལགས། ཌའི་མེན་ཤཱན་རེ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 ་སྦེ་ལགས། ཨ་ནི་ཨིན་མས་ག་ལགས། ཨ་ནི་སྦེ་ཏེ་ཨ་ནི་བཟུམ་འདི་འབད་ནི་མེན་ལགས། བཏུབ་ག། ཨ་ནི་བཟུམ་མེན་པར་སྦེ་ག་དེ་སྦེ་འབད་དགོཔ་ཨིན་ན་ད་ལྟོ་ཨ་ནི་སྟོན་འོང་། བཏུབ་ག་ལགས། ཨ་ནི་ག་དེམ་ཅིག་ཊའིམ་ཅིག་འབདཝ་སྨོ་ཨིན་མས་ག་ལགས། ཨ་ནི་རེ་རེ་འབདཝ་ད་ལུ་ཨིན་མས་ག། སོ་ཨ་ནི་འབད་ནི་དེ་གིས་ང་བཅས་ཀྱིས་ཨ་ནི་བཟུམ་འདི་འབད་ནི་མེན་ཟེར་ང་གིས་ཏེ། ད་ལེགས་ཤོམ་སྦེ་གཟིགས་སྨ་རེ་ལགས། ད་ཨ་ནཱ་ལུ་DDZZ enter then line ཨིན་མས་ལགས། ཀི་ལིཀ་ཨེན་ཊར་འབད་དགོ་ལགས། ཨེན་ཊར་འབདཝ་ཅིག་ང་བཅས་སི་ལེཀཊ་འབད་དགོ། རི་ཀོ་ཡརཌ་ཨ་ནཱ་ཨིན་མས་ག་ལགས། ཐག་ཟེར་ཐོན། ང་གིས་བི་ཌིའོ་ཨེ་ཌིཊ་འབད་འབད་ནི་བཟོ་བཟོཝ་མེན་མས་ལགས། ཨ་ནི་འདི་ཨ་ནི་སྦེ་ཨིན། ཏེ་ནངས་པ་གནངས་ཚེ་ང་ལའིབ་ནང་སྟོན་གེ། ཨ་ནི་འདི་བཏུབ་ག་ལགས། ཨ་ནི་བཟུམ་སྦེ་ག་དེ་སྦེ་ཨིན་ན། ཨ་ནི་འདི་ངོ་མ་ཨིན་ཟེར་ཞུ་ནི་ལགས། ད་རུང་ལ་ལུ་གིས་མནོ་དོ་འོང་། ད་རུང་ཨ་ནི་བཟོ་སྦེ་འབད་དེ་ཟེར། ད་ལཱསཊ་ར་ང་བཅས་ཀྱིས་how to trim ལགས། ཊིམ་ག་དེ་སྦེ་འབད་ནི་ཨིན་ན་སྨོ་ལགས། ཊིམ་འབདཝ་ད་ལུ་ལ་ལུ་གིས་ཊའིམ་ཝེསཊ་བྱུང་འོང་ལགས། རེ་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 འབད་འབད། ཨ་ནཱ་ལུ་ག་དེ་སྦེ་འབད་དགོཔ་སྨོ་སླབ་པ་ཅིན་ང་བཅས་ཀྱིས་བའུན་ཌ་རི་འདི་སེཊ་འབད་དགོཔ་ཨིན། ང་བཅས་ཀྱིས་བའུན་ཌ་རི་འདི་ལགས། ག་དེ་སྦེ་འབད་དགོཔ་ཨིན་ན་ཨ་ནི་ནཱ་བུ་ཚུ་གི་གདོང་ཁར་སྟོན་གེ། བཏུབ་ག་ལགས། ཏེ་ཊིམ་འདི་འབད་བ་ཅིན་ང་བཅས་ཀྱིས་ཤོཊ་ཀཊ་འདི་འབད་བ་ཅིན་TR སྨོ་ལགས། ཏེ་ཨ་ནཱ་བིལ་ཌིང་པི་ལཱན་ཅིག་ང་གིས་བཟོ་སྦེ་སྨོ་ལགས། ཏེ་ཊིམ་ག་དེ་སྦེ་འབད་ནི་ཨིན་ན་ཨ་ནི་ཐུང་ཀུ་ཅིག་ཨ་ནི་རཕ་ལི་སྟོན་གེ། བཏུབ་ག་ལགས། ཏེ་ཨ་ནཱ་ལུ་ང་བཅས་ཀྱིས་བའུན་ཌ་རི་ལའིན་ལགས། ཨ་ནི་ལའིན་སི་ཊེཊ་ལའིན་ཅིག་ཀི་རི་ཨེཊ་འབད་དགོ། ཏེ་ཨ་ནི་འདི་སི་ལེཀཊ་འབད་བཞག་དགོ་ལགས། ཨ་ནི་འདི་བའུན་ཌ་རི་བཟུམ་སྦེ་ར་སྨོ་ལགས། གེཊ་ལགས། ཏེ་ཨ་ནཱ་ལུ་ང་བཅས་ཀྱིས་གེཊ་འདི་སི་ལེཀཊ་འབདཝ་ཅིག་མ་དགོ་མི་འདི་ཨ་ནཱ་ལུ་ཀོརོསི་འབད་མི་འདི་ཨིན་མས་ལགས། ཨ་ནི་འདི་སི་ལེཀཊ་འབདཝ་ཅིག་ཌི་ལིཊ་འབད་བཏང་དགོ། ཨ་ནི་སྦེ་ཨིན། བཏུབ་ག་ལགས། ཊིམ་འབད་དེ་ཨ་ནི་སྦེ་ཨིན་ལགས། ཏེ་བི་ཌིའོ་ནང་ག་ར་སྟོན་ཏེ་ལགས། ཨ་ནཱ་གཟིགས་སྨ་རེ་ལགས། མ་པ་ང་བཅས་ཨོ་ཊོ་ཀེཌ་ཡུསི་འབདཝ་ད་ལུ་མངམ་ར་ཊའིམ་ཝེསཊ་འགྱོཝ་མས་པ་ལགས། ཨ་ནི་བཟུམ་འབད་ནི་དེ་གིས་ལགས། ཨ་ནི་ཨིན་མས། ཨ་ནི་འདི་ཕོར་ཨེག་ཛེམ་པཱལ་བཟུམ་སྦེ་ཨིན་མས་ལགས། ཨ་ནི་ཨེག་ཛེམ་པཱལ་ཨིན། ཨ་ནི་བཟུམ་སྦེ་འབདཝ་མས་ལགས། རེ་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 འབདཝ་མས་ལགས། ཚར་གཅིག་གུ་ཊིམ་འབད་བཏང་ནི་མེན་པར་རེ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 ་སྦེ་ཨ་ནི་འབད་ནི་དེ་གིས་ང་བཅས་ཊའིམ་ཝེསཊ་འགྱོཝ་མས་པ་ལགས། ཨ་ནི་ཨིན་མས་ག་ལགས། ད་ཨ་ནི་སྦེ་སྦེ་ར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 ེ་ཨ་ནི་བཟུམ་འདི་འབད་ནི་མི་བཏུབ་པ་ལགས། ཨ་ནི་གཉིས་ཆ་ར་སྟོན་དོ་ལགས་ང་གིས། ཨ་ནི་བཟུམ་འདི་འབད་དགོ་ཨ་ནི་བཟུམ་འདི་འབད་ནི་མི་འོང་ཟེར་ང་གིས་གཉིས་ཆ་ར། དེ་འབདཝ་ད་བཏུབ་ནི་འདི་གཉིས་ཆ་ར་ནང་བཏུབ་པ། དེ་འབདཝ་ད་ཊའིམ་ཝེསཊ་ལགས། ང་བཅས་ཊའིམ་འདི་ཡ་ཙི་པི་རི་ཤིཡས་ཨིན་པ་འདི་སྨོ་ལགས། པི་རི་ཤིཡས་འབད་ནི་དེ་གིས་ཊའིམ་འདི་ཡ་ཙི་ཙི་ཨ་ནི་འབད་ནི་གི་སེབ་འགྱོ་ནི་གི་དོན་ལས་སྨོ་ལགས། སོ་སོའི་ལཱ་ནང་ང་བཅས་བརྩོན་ཤུགས་བསྐྱེད་ཚུགས་པ་ལགས། ཏེ་ཨ་ནི་འབད་ནི་དེ་གིས་ཨ་ནཱ་ལགས་བའུན་ཌ་རི་ལའིན་འདི་ཨ་ནི་སྦེ་སྟོན་དགོ་ལགས། དེམ་ཅིག་སེ་ལེཀཊ་འབད་ཅི་ཨ་ནི་ཨིན་མས་ག་ལགས། ཌི་ལིཊ་ཚར་གཅིག་གུ་ཨིན་མས་ག་ལགས། ཨ་ནི་སྦེ་ཨིན་ཟེར་ཞུ་ནི། ཨ་ནི་སྦེ་དགོ་ལགས། ཨ་ནི་ཊིམ་འདི་ལགས། ཊིམ་ཨེགསི་ཊེནཌ་སེམ་སི་མི་ལར་སྦེ་ར་འགྱོ་འོང་ལགས། ད་ང་བཅས་ག་ར་སྟོན་ཚར་ཡི་སྨོ་ལགས། ཏེ་ཕརསཊ་འདི་འབད་བ་ཅིན་མཱལ་ཊི་ལའིན་ག་དེ་འབད་ནི་ན་ཨ་ནི་ཤོཊ་ཀཊ་འདི་འབད་བ་ཅིན་ML ཨིན་མས་ག་ལགས། ML ཟེར། ད་སེ་ཀེནཌ་འདི་འབད་བ་ཅིན་ཕི་ལེཊ་ག་དེ་སྦེ་ཡུསི་འབད་ནི་ཨིན་ན། ཨིན་མས་ག་ལགས། ཕི་ལེཊ་འདི་འབད་བ་ཅིན་ང་བཅས་F enter P enter R གི་ཝེ་ལུ་བཙུགས། དེ་ལས་ག་དེམ་ཅིག་རེ་ཌི་ཡས་ཀྱི་ཨ་ནི་གི་ཚུ་ལུ་ཕི་ལེཊ་འདི་འབད་ནི་ཨིན་ན་ཨ་ནི་འདི་ཨིན་མས་ག་ལགས། ད་ཨེ་ལའིན་འདི་འབད་བ་ཅིན་ང་བཅས་ཀྱིས་ཕརསཊ་ར་ཨེ་ལའིན་འདི་ང་བཅས་ཀྱིས་ཨེ་ལའིན་སྦེ་ར་ཀོ་མཱནཌ་ནང་ཀི་ལིཀ་འབད་སྨོ་ལགས། དེ་ལས་བོཐ་སའིཌ་སེ་ལེཀཊ་འབད་ཅི་ང་བཅས་ཀྱིས་ཨོཔ་ཤཱན་ཐོན་འོང་། ཨོཔ་ཤཱན་ནང་ཨེནཌ་འབད་དགོ་ལགས། ཡེས་ཟེར་འབད་དགོ། ཏེ་ཨ་ནི་སྦེ་ཐོན་འོང་ལགས། ཏེ་ལི་ནི་ཡར་ཌའི་མེན་ཤཱན་འདི་འབད་བ་ཅིན་ང་བཅས་ག་ར་ཐོན་འོང་། དེ་བཟུམ་སྦེ་ང་བཅས་ཀྱིས་ཊིམ་སྨོ་ལགས། ཊིམ་འདི་ག་དེ་འབད་ནི་ཡང་བའུན་ཌ་རི་ལའིན་ཅིག་ཀི་རི་ཨེཊ་འབད་དགོ། དེ་ལས་ལི་ནི་ཡར་ཌའི་མེན་ཤཱན་འབད་བ་ཅིན་ཊའིམ་ཝེསཊ་མ་འགྱོ་ནི་གི་དོན་ལས་DDZZ ཨིན་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ཏེ་ནཱ་བུ་ཚུ་གིས་ངེའི་ཅེ་ནལ་འདི་ལེགས་ཤོམ་འདུག་ཟེར་མནོ་དོ་ཅིག་འབད་བ་ཅིན་ནཱ་བུ་ཚུ་གིས་ལགས་ཀོ་མེནཊ་སྨོ་ལགས་ལའིཀ་སབ་སི་ཀརའིབ་ཤེར་འབད་ནི་ལགས་ཆ་རོགས་འདི་ཚུ་ལུ།